བཟང་པོ། ད་ད་རེས་ང་བཅས་ནཱ་ལས་མར་ལུ་དངོས་མཐོང་གི་ཏེ་ད་དྲི་ལན་གྱི་ལས་རིམ་ཅིག་ཏེ་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་ཀྱི་དངོས་མཐོང་གི་དྲི་ལན་གྱི་ལས་རིམ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དང་གཅིག་ཁར་ལུ་ཏེ་ཕུལ་ནི་འབད་དོ་ཞུ་གེ། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ཏེ་ཁྲི་འཛིན་གྱི་ཏེ་ད་ཁྲི་འཛིན་གྱི་བདག་རྐྱེན་འདི་ཞུ་ཚར་བའི་ཤུལ་ལས་ཏེ་ང་བཅས་རྒྱང་མཐོང་ནང་ལུ་ཏེ་ད་འགོ་དང་པ་ཨིནམ་བཟུམ་ཅིག་སྦེ་དེ་སྦེ་མཇལ་ཡི། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ད་རེས་བྱོན་ཡི། ཏེ་ནཱ་ལས་ཕར་ལས་འཕྲོ་མཐུད་དེ་སྦེ་བྱོན་གནང་ནིའི་རེ་བ་ཡོད། ད་རེས་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ད་རེས་ཀྱི་གནད་དོན་འདི་དམིགས་བསལ་གྱི་གནད་དོན་ཅིག་གདམ་ཁ་རྐྱབ་སྟེ་སྦེ་ག་ནི་ཡང་མེད། དེ་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་ད་མི་མང་གི་བར་ན་ལུ་མི་སྡེ་གི་བར་ན་ལུ་ད་ལོ་རྒྱུས་དར་ཁྱབ་འགྱོ་བའི་གི་གནད་དོན་ཁག་ལེ་ཤ་ར་ཐོན་ཡི་ལགས། ད་དེ་ཚུ་ལུ་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་ཐུགས་ཀྱི་ཚ་གྱང་ཅིག་ག་དེ་སྦེ་བཞེས་ཏེ་སྦེ་ཏེ་ཕྱག་ལཱ་ཅིག་ག་དེ་སྦེ་གནང་དོ་ག་གྲ་སྒྲིག་ཅིག་ག་དེ་སྦེ་མཛད་དོ་ག་ཚར་ཅིག་གསལ་ཕུལ་ནི་གི་དོན་ལུ་ཏེ་ཕུལ་དོ། ད་ཏེ་ང་བཅས་ར་གཞུང་དང་ལྡོག་ཕྱོགས་གཉིས་ཀྱི་བར་ན་ལུ་ཏེ་རྩོད་བསྡུར་བྱུང་སྟེ་སྦེ་སྡོད་པ་མི་བཏུབ་པས་ལགས། ཏེ་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་ཏེ་དེ་ནང་ལུ་རུང་གྲ་སྒྲིག་རེ་ཁུ་སིམ་སིམ་སྦེ་མཛད་དོ་འོང་། ཏེ་དེ་ཚུ་སྦེ་ཏེ་ག་དེ་སྦེ་ར་ཏེ་མཛད་དོ་ཡོདཔ་ཨིན་ན་ཏེ་ང་བཅས་ཚར་ཅིག་གསལ་ཏེ་སྦེ་ཕུལ་ནི་དོན་ལུ་ཨིན། ད་དེ་ཚུ་ཡང་ག་ཅི་ར་ཨིན་ན་ཞུ་དོ་ཞུ་བ་ཅིན་ད་ཤེས་རིག་གི་ལམ་ལུགས་ཀྱི་སྐོར་ལས་འདུག། ཏེ་ད་ཕྱི་རྒྱལ་ལས་ཕར་ལུ་ལཱ་གཡོག་དང་འབྲེལ་བའི་གི་ཏེ་ད་སྟབས་བདེཝ་མ་བདེཝ་གི་སྐོར་ལས་འདུག། དེ་ལས་དེ་བཟུམ་སྦེ་ད་ཅི་རྩིས་ཞིབ་ཀྱི་སྙན་ཞུ་དང་དེ་ལས་དེ་བཟུམ་སྦེ་དངུལ་ཕོགས་ཡར་སེང་དང་འབྲེལ་བའི་གི་ལོ་རྒྱུས་ལེ་ཤ་ར་ཏེ་ད་མི་སྡེའི་བར་ན་རྩོད་བསྡུར་བྱུང་དོ་ལགས། ད་རྩོད་བསྡུར་བྱུངམ་ད་ལུ་རྒྱལ་ཡོངས་ཚོགས་སྡེ་ག་དེ་སྦེ་ར་དེ་ནང་ལུ་ཐུགས་བཞེད་གནང་དོ་ག་ཟེར་བའི་གི་ཏེ་ད་དོགས་སེལ་ཕུལ་ནི་གི་དོན་ལུ་སྦེ་ཏེ་ཞུ་སྟེ་སྦེ་ད་རུང་ལོག་སྟེ་ར་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་གནད་དོན་འདི་གུ་མ་འགྱོ་ཧེ་མ་ལུ་ད་མང་ཤོས་ཀྱིས་ར་འབདཝ་འདྲཝ་ཅིག་འབད་བ་ཅིན་ད་རྒྱལ་ཡོངས་ཚོགས་སྡེ་འདི་ང་བཅས་ར་འདེམས་ཁོངས་ནང་ཕར་ལུ་དམིགས་བསལ་གྱི་ཁས་བླངས་རེ་ག་ནི་ཏེ་ད་གོང་འཕེལ་དང་འབྲེལ་བའི་གི་ཁས་བླངས་འདི་ཚུ་གནམ་མེད་ས་མེད་མཛད་དགོཔ་མེདཔ་ལས་བརྟེན་ཏེ་གིས་སྦེ་ད་མང་ཤོས་ཅིག་ར་ཏེ་ད་སྤྱི་ཚོགས་འདི་ཚོགས་ཚར་བའི་ཤུལ་ལུ་ཏེ་ད་རྒྱལ་ཡོངས་ཚོགས་སྡེ་གི་ཏེ་ད་ཚོགས་སྡེ་འདི་ཚོགས་བཞུགས་འདི་ཚུ་ཚོགས་ཚར་བའི་ཤུལ་ལས་གནམ་མེད་ས་མེད་ཅིག་ཏེ་ད་ཕྱག་ལཱ་ཚབས་ཆེ་ཏོག་ཏོ་ཅིག་ཏེ་ད་ཁས་བླངས་སྒྲུབ་དགོ་པའི་གི་ཕྱག་ལཱ་ཅིག་ག་ནི་མེདཔ་ལས་བརྟེན་ཨ་ཙི་དེ་ཚུ་ཅིག་སྦེ་ཞུ་དཔ་འདྲས་མནོ་བའི་གི་ཐུགས་བཞེད་གནང་མི་རེ་འདུག། ད་ཁྲི་འཛིན་གྱིས་འབད་བ་ཅིན་ད་ནཱ་གིས་གཙོས་པའི་གི་ད་འཐུས་མི་གཞན་མི་འདི་ཚུ་ག་དེ་སྦེ་ར་ཞུ་དོ་ཡོད་ག་ཅིག། ལགས། དང་པ་ར་རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་འབྲུག་རྒྱང་བསྒྲགས་དང་ཏེ་དེ་ལས་ནཱ་ཐད་ཀར་དུ་ལུས་པའི་ཁྱིམ་གྱི་དེ་བཟུམ་མའི་འགོ་འདྲེན་འཐབ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཐད་ཀར་དུ་ནཱ་དྲི་བ་གི་ལན་ཞུ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཐད་ཀར་དུ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་ཏེ་རང་རང་སོ་སོ་གི་འདེམས་ཁོངས་ནང་ལུ་ཁས་བླངས་ཏེ་སོ་སོ་སྦེ་གནམ་མེད་ས་མེད་འབདཝ་མེད་པའི་ཁར་ལུ་དོ་རུང་ནཱ་ལྷོདཔ་ད་ལུ་ཏེ་དལ་ཁོམ་བཟུམ་ཅིག་སྦེ་གི་གོ་བ་བཞེས་མི་ཟེར་བའི་གི་དྲི་བ་གི་དོགས་པ་སེལ་ནི་ཐོབ་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཧེ་མ་ན་ཧིང་ཏེ་ང་བཅས་ར་ཚོགས་སྡེ་གི་འཐུས་མི་ག་ར་ཏེ་2018ལུ་བཙག་འཐུ་གྲུབ་མི་ཚུ་ག་ར་བདག་གིས་ཞུ་འབད་ཞིནམ་ལས་ཏེ་ང་བཅས་རའི་ཁ་ཐུག་ལས་འབད་རུང་ལོ་ལྔ་གི་རིང་ལུ་ནཱ་ལས་ཕར་ད་ཏེ་སྲིད་བྱུས་ག་ཅི་བསྐྱར་ཞིབ་འབད་ན་ཁྲིམས་བཟོ་གི་འགན་ཁུར་འབད་བ་ཅིན་ག་ཅི་འབདཝ་འཕྲི་སྣོན་འབད་དགོ་དེ་འབད་ཞུ་རུང་འདྲ་གསར་བརྩམ་འབད་དགོ་དེ་འབད་ཞུ་རུང་འདྲ་དེ་ཚུ་ཏེ་གདོང་ཁར་ག་ཚུད་མི་རྐྱངམ་གཅིག་གུ་དེ་སྦེ་མནོ་བསམ་བཏང་སྟེ་གིས་སྦེ་མ་འབད་གེ། ཏེ་ང་བཅས་ར་ལོ་ལྔ་གི་འཆར་གཞི་སྦེ་བརྩམ་དགོཔ་འདི་གལ་ཆེ། ཚོགས་སྡེ་གིས་ང་བཅས་ར་2018ལུ་འགོ་བཙུགས་ཞིནམ་ལས་2023གྱི་ནང་འཁོད་ལུ་ང་བཅས་ར་གནས་ཡུན་འདི་ཚང་མི་སྐབས་སུ་ལུ་ལཱ་གི་གྲུབ་འབྲས་ཚུ་ག་ཅི་ར་བྱུང་ཡི་ག་དེ་ཚུ་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་འགོ་བཙུགསཔ་ཅིག་ར་ཉིན་གྲངས་གསུམ་གྱི་ནང་འཁོད་ལུ་ནཱ་ལས་ཕར་ལོ་ལྔ་གི་ནང་འཁོད་ལུ་ཕྱག་ལཱ་ག་དེ་སྦེ་གནང་ན་དེ་ཚུ་ག་ར་གོ་རིམ་སྒྲིག་སྟེ་གིས་སྦེ་དེ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ལགས། དེ་ལས་དེ་བཟུམ་སྦེ་ར་མ་པ་ཏེ་ད་ད་རེས་ཚུན་ཚོད་ཀྱི་ད་ང་བཅས་ཚོགས་ཐེངས་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་བཟུམ་ཅིག་འབད་བ་ཅིན་ཚོགས་ཐེངས་23པ་ཏེ་དབྱིན་ཟླ་ལྔ་པའི་གི་དབྱིན་ཚེས་23ལས་ཏེ་འགོ་བཙུགས་ནི་ཨིན་ཟེར་ཞུ་ནི་ལགས། དེའི་དོན་ལུ་བཟུམ་ཅིག་འབད་རུང་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ཀྱི་བར་ན་ཏེ་ད་ལྟོ་གི་གནས་ནང་ཡོད་མི་གི་ཚོགས་སྡེ་གི་འཐུས་མི་ཚུ་གི་ཁ་ཐུག་ལས་འབད་བ་ཅིན་ཚོགས་ཐེངས་ཨ་ནི་རྩིསཔ་ད་ཚོགས་ཐེངས་གསུམ་འགྱོ་ནི་ཨིན་ཟེར་ཞུ་ནི་ལགས། ལགས། ཏེ་ཚོགས་ཐེངས་21 22འདི་ཚུ་གི་ཐད་ཁར་འབད་རུང་ཏེ་གསུང་གྲོས་འདི་ཚུ་ཡང་ག་ར་མ་བཏུབ་བཏུབ་སྦེ་འགྱོ་ཡི། ཏེ་དེ་བཟུམ་སྦེ་ར་22གི་ཚོགས་ཐེངས་འདི་མཇུག་བསྡུ་བའི་སྐབས་སུ་ལུ་ང་བཅས་ནཱ་ལས་ཕར་ད་ཚོགས་ཐེངས་23པ་གི་དོན་ལུ་གསུང་གྲོས་ག་ཅི་ར་གནང་ན་དེ་ཚུ་ཡང་ག་ར་ང་བཅས་ཀྱིས་ལས་རིམ་སྒྲིག་སྟེ་གིས་སྦེ་ཏེ་ད་ལྟོ་དེ་ཚུ་གྲ་སྒྲིག་རྐྱབ་དོ་ཟེར་ཞུ་ནི་ལགས། ལགས། ཁྲི་འཛིན་ག་ཅི་ར་མཛད་དེ་བཞུགས་ཡི་ག་དེ་ཚུ་ཧིང་སངས་ས་སྦེ་གསུང་གནང་ཡི། བཀའ་དྲིན་ཆེ། ད་ང་བཅས་ཀྱིས་ད་ཅི་ཞུ་མི་གི་གནད་དོན་འདི་ཚུ་གུ་མི་སྡེའི་བར་ན་ལུ་མ་པ་དོན་ཚན་འདྲ་མི་འདྲ་ལེ་ཤ་ར་ཏེ་ད་གྲོས་བསྡུར་བྱུངམ་མས་ལགས། མི་སྡེའི་བར་ན་ཨིན་ཏེ་ར་འབད་ཞུ་རུང་ད་དོན་ཚན་ཁྱབ་ཆེ་ཤོས་སྦེ་ཏེ་ད་གྲོས་བསྡུར་བྱུང་མི་གི་རྩོད་བསྡུར་བྱུང་མི་གི་ལོ་རྒྱུས་དར་ཁྱབ་བྱུང་མི་ཁག་དང་པ་ཅིག་ང་ར་གིས་ཟིན་བྲིས་འབད་དེ་ཡོད་མི་ནང་ལས་གཅིག་འདི་ཤེས་རིག་གི་ཏེ་ད་སྲིད་བྱུས་དང་ལམ་ལུགས་འགྱུར་བ་འདི་ཚུ་ལུ་ཨིན་མས་ལགས། ད་འདི་ནང་ལུ་ད་ང་ཁ་གསལ་སྦེ་ཞུ་དགོཔ་ག་ནི་མེད། ཤེས་རིག་གི་ལམ་ལུགས་སྲིད་བྱུས་འགྱུར་བ་འདི་ནང་ལུ་ག་ཅི་ར་ཚུད་དེ་ཡོདཔ་ཨིན་ན་ནཱ་གིས་ང་བ་ལྷགཔ་ད་ང་བ་མཁསཔ་སྦེ་ནཱ་གིས་མཁྱེན། དེ་འབདཝ་ལས་བརྟེན་ཏེ་སྦེ་ད་འདི་ཚུ་རྒྱལ་ཡོངས་ཚོགས་སྡེ་འདི་སྲིད་བྱུས་ཀྱི་བསྐྱར་ཞིབ་འབད་མི་ད་འདི་ཚུ་འབད་བའི་ཕྱག་ལཱ་ཅིག་གཙོ་བོ་ཅིག་འདི་འབདཝ་ད་ལུ་ད་སྲིད་བྱུས་འདི་ཚུ་བརྩམ་པའི་སྐབས་ལུ་ར་ཨ་ཙི་རེ་དགག་པ་རེ་མ་རྐྱབ་བཀག་རེ་མ་རྐྱབ་འདྲཝ་ཅིག་འབད་བ་ཅིན་ཤུལ་ལས་འཐུས་ཤོར་བའི་སྒང་ལས་ག་ར་འཐུས་ཤོར་བའི་གྲངས་སུ་ཚུདཔ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་སྲིད་བྱུས་འདི་ནང་ལུ་ང་བཅས་ར་མི་སྡེའི་བར་ན་རྩོད་པ་ལེ་ཤ་ར་བྱུང་དོ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཤེས་རིག་གི་སྲིད་བྱུས་དང་འདི་ཚུ་ནང་ལུ་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ཐུགས་བཞེད་ག་དེ་སྦེ་གནང་སྟེ་སྦེ་ཏེ་ད་ནང་འཁོད་ལུ་གསུང་གྲོས་གནང་དོ་ག་ཅིག། ལགས་བཀའ་དྲིན་ཆེ་ལགས། ད་ཐད་ཀར་དུ་ཤེས་རིག་གི་སྲིད་བྱུས་གུ་གཞི་བཞགཔ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་གིས་ག་དེམ་ཅིག་མཁྱེན་བཞིན་དུ་ཨིན་ཟེར་ཞུ་ནི་ལགས། ང་བཅས་རྒྱལ་ཡོངས་ཚོགས་སྡེ་འདི་དང་པ་ཅིག་ལུ་ གཏན་འཇགས་ཀྱི་ཚོགས་ཁང་དེ་ནང་ལས་ཕར་འཕྲོ་མཐུད་དེ་གི་སྦེ་ཕྱག་ལཱ་ཚུ་ཡང་ག་ར་དེ་སྦེ་ར་གནང་དགོཔ་སྦེ་ཡོད། དེ་བཟུམ་སྦེ་ར་དེ་ཁར་ད་ང་ར་བཟུམ་ཅིག་འབད་རུང་ཏེ་ད་སྤྱི་ཚོགས་གཉིས་པའི་གི་ནང་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་ཐོབ། ད་ལྟོ་སྤྱི་ཚོགས་གསུམ་པ་ནང་ལུ་ཡང་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ང་བཅས་སྤྱི་ཚོགས་གཉིས་པ་ལས་ར་འགོ་བཟུང་སྟེ་གི་སྦེ་ཐད་ཀར་དུ་ང་བཅས་ཡང་དམིགས་བསལ་གྱི་ཚོགས་ཆུང་ཅིག་འགོ་འདྲེན་འཐབ་སྟེ་གི་ར་ཤེས་རིག་གི་སྲིད་བྱུས་འདི་ཚུ་ཡང་དེ་ནང་ལས་ཕར་ད་ག་ཅི་ར་འབད་དགོཔ་འདུག་ག། ཏེ་དེ་ནང་ལས་ཕར་ལེགས་བཅོས་ག་ཅི་ར་འབད་ཚར་འདུག་ག། སྲིད་བྱུས་འདི་ཚུ་ཡང་མ་བཏུབ་བཏུབ་སྦེ་བསྐྱར་ཞིབ་འབད་དེ་གི་སྦེ་ཏེ་འདས་པའི་གཞུང་འདི་ཚུ་ལུ་ཡང་སྙན་ཞུ་དེ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་ད་ལྟོ་བཟུམ་ཅིག་གི་གནས་སྟངས་བཟུམ་ཅིག་འབད་རུང་ང་བཅས་ཀྱི་ཏེ་གཞུང་གི་ཁ་ཐུག་ལས་ཏེ་ལས་རིམ་གསརཔ་ག་ཅི་འབག་འོང་དེས་ག། སྲིད་བྱུས་ཀྱི་བསྒྱུར་བཅོས་ག་ཅི་ར་འབག་འོང་དེས་ག། ཨ་ནི་ཚུ་གུ་འབད་རུང་འཕྲོ་མཐུད་དེ་ར་བསྐྱར་ཞིབ་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ན་ཧིང་ཏེ་ད་མ་ཁོང་ར་ལོ་ལྟར་གྱི་ཤེས་རིག་གི་ལོ་ལྟར་གྱི་གྲོས་འཛོམས་མས་ལགས། དེ་ནང་བཟུམ་ཅིག་འབད་རུང་ཤེས་རིག་ལྷན་ཁག་གི་ཁ་ཐུག་ལས་ཞུ་བ་འབདཝ་བཞིན་དུ་ཏེ་ང་ར་གིས་བཅའ་མར་གཏོགས་ནིའི་གོ་སྐབས་ཡང་ཐོབ་ཅི་ལགས། དེ་ནང་ལུ་ཡང་ང་གིས་ཏེ་མར་ལུ་བཅའ་མར་གཏོགས་མི་ཚུ་ལུ་ག་ར་ལུ་ཞུ་ཡི་ལགས། ཏེ་ད་ང་བཅས་བཙག་འཐུ་ལས་གྲུབ་མི་གཞུང་འབད་རུང་འདྲ། བཙག་འཐུ་ལས་གྲུབ་མི་གི་འཐུས་མི་འབད་རུང་འབད་དེ་འབད་ཞུ་རུང་འདྲ། ཏེ་ནཱ་ལས་ཕར་ད་ཕྱག་ལཱ་གནང་མི་སྐབས་སུ་ལུ་གཙོ་བོ་ལམ་སྟོན་འདི་ཁོང་ར་ལྷན་ཁག་ནང་བཞུགས་མི་གི་མཁས་མཆོག་འདི་ཚུ་ཤེས་རིག་གི་མཁས་མཆོག་འདི་ཚུ་གི་ཁ་ཐུག་ལས་འབད་རུང་ལམ་སྟོན་འདི་ཨིནམ་ད་ཏེ་དེ་ལས་ཏན་ཏན་སྦེ་ང་བཅས་ར་ཨིནམ་དང་མེནམ་ཁུངས་བཤད་དེ་གི་སྦེ་ཏེ་གནང་དགོཔ་འདི་གལ་ཆེ། ད་ཨ་ནི་གུ་གཞི་བཟུང་སྟེ་གི་སྦེ་ང་བཅས་ནཱ་ལས་ཕར་ད་སྲིད་བྱུས་བསྒྱུར་བཅོས་འབད་སའི་གི་ས་གོ་འདི་ཚུ་ཨ་ནི་གུ་རྩ་འགེངས་དགོཔ་འདི་གལ་ཆེ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་ད་འབད་རུང་ང་བཅས་ཀྱིས་འཕྲོ་མཐུད་དེ་ར་ཏེ་ད་འབད་དགོ་པའི་གི་ས་གོ་ནང་ལུ་འདི་ང་བཅས་ཀྱིས་ཏེ་འཕྲོ་མཐུད་དེ་ར་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ལོ་ལྔ་གི་འཆར་གཞི་བརྩམས་ཡོད་མི་འདི་ཚུ་ནང་ལུ་ཕར་ཡང་གནད་དོན་ཐད་ཀར་དུ་ཤེས་རིག་དང་འབྲེལ་བའི་གི་གནད་དོན་ཚུ་གུ་ཡང་གསུང་གྲོས་གནང་ནི་སྦེ་ར་ཏེ་དེ་སྦེ་ར་ལས་རིམ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་མ་པ་ཤེས་རིག་རྐྱངམ་ཅིག་མེན་ལགས། ད་སྲིད་བྱུས་ལམ་ལུགས་ག་ཅི་ར་འབད་རུང་ད་བཙག་འཐུ་ལས་གྲུབ་པའི་གི་གཞུང་འབད་སྒང་ལས་གཞུང་གི་ཁས་བླངས་དང་གཞུང་གི་རུང་ད་ཁས་བླངས་གསལ་བསྒྲགས་དང་དེ་ཚུ་དང་འཁྲིལ་ཏེ་སྦེ་འགྱོ་དགོ་ལགས། འཆར་གཞི་དང་འཁྲིལ་ཏེ། ཨ་ནི་འབདཝ་ད་ལུ་ད་སློབ་གྲྭ་གི་ལམ་ལུགས་ཤེས་རིག་གི་ལམ་ལུགས་བསྒྱུར་བཅོས་འབད་རུང་འདྲ་སྲིད་བྱུས་བསྒྱུར་བཅོས་འབད་རུང་འདྲ་ག་ར་ཏེ་ཁོང་རའི་ཁས་བླངས་གསལ་བསྒྲགས་ལུ་གཞི་བཞག་གཞི་བཞག་སྦེ་བསྒྱུར་བཅོས་འགྱོ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གིས་དེ་ནང་ལུ་དམིགས་བསལ་གྱི་ཏེ་རྒྱབ་སྣོན་རེ་ཕུལ། དམིགས་བསལ་གྱི་ཏེ་ད་དེ་ནང་ལུ་གསུང་གྲོས་རེ་གནང་སྟེ་འབད་རུང་ཁེ་ཕན་ཅིག་ད་ཚུན་ཚོད་བྱུང་སྟེ་ཡོད་ག་ལགས། ལགས། ཁེ་ཕན་འདི་ང་བཅས་ཀྱིས་སྲིད་བྱུས་བསྐྱར་ཞིབ་འབད་བའི་སྐབས་སུ་ལུ་ཏེ་གྲོས་འདེབས་འདི་ཚུ་ཕུལ་འབདཝ་ད་ཏེ་ཕུལཝ་ཅིག་ཡུདཔ་ཐེངས་ཅིག་ནང་ར་འབྱུང་ཟེར་མི་འདི་ཏེ་ང་བཅས་ར་ཨིན་འབད་རུང་ཞུ་མི་ཤེས་པས་ཟེར་ཞུ་ནི་ལགས། དེ་འབདཝ་ད་ཏེ་གསུང་གྲོས་གནང་ཡི་གནང་ཡི་འབདཝ་ད་ཁེ་ཕན་འདི་བྱུང་ཟེར་ར་དེ་སྦེ་ཆགས་མས་ཟེར་ཞུ་ནི་ལགས། ཏེ་ད་ལྟོ་ཏེ་ད་ཐད་ཀར་དུ་ནཱ་གི་དྲི་བ་ཏེ་གི་ལན་བཟུམ་ཅིག་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ད་ལྟོ་གཞུང་གིས་ཁས་བླངས་མཛད་དེ་གི་སྦེ་ཏེ་སྲིད་བྱུས་བསྒྱུར་བཅོས་ངོ་མ་ཅིག་ཏེ་ད་ཏེ་ཁ་སྐོང་གི་ཏེ་ཚོགས་ཐེངས་ནང་ལས་སྤྱི་ཚོགས་ཏེ་གཉིས་པའི་གི་ཏེ་ཁ་སྐོང་གི་ཚོགས་ཐེངས་ནང་ལུ་བྱུང་བྱུང་བའི་གི་གསུང་གྲོས་འདི་མས་ལགས། ད་སློབ་རིམ་10པ་ལས་ཏེ་11པ་ནང་འགྱོ་ནི་གི་གསུང་གྲོས་བཟུམ་ཅིག་འབད་རུང་ཏེ་ད་ཨ་ནི་ཚུ་གི་གནས་སྟངས་འབད་རུང་ཏེ་མི་སེར་གྱི་ལ་ལུ་གིས་ཏེ་ད་ག་དེ་སྦེ་ཨིན་ན་ཚོགས་སྡེའི་ཁ་ཐུག་ལས་ག་ནི་ཡང་ལོ་རྒྱུས་མིན་ནུག་ཟེར་ཏེ་ཨ་ནི་བཟུམ་གྱི་གོ་བ་ཡང་བཞེས་མི་འདུག་པ་ལགས། ཏེ་ང་བཅས་ར་ཁ་ཐུག་ལས་འབད་བ་ཅིན་དེ་ཚུ་གུ་ཡང་ཏེ་ད་ཚོགས་ཁང་ནང་གསུང་གྲོས་གནང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཚོགས་ཁང་ནང་གསུང་གྲོས་གནང་སྟེ་གི་ར་གྲོས་ཆོད་འདི་ཚུ་བཏོན་གྲོས་འདེབས་འདི་ཚུ་ག་ར་མ་བཏུབ་བཏུབ་སྦེ་ར་དེ་སྦེ་ཕུལ་དོ་ཟེར་ཞུ་ནི། དེ་མེན་མི་གི་ཏེ་ད་ཚོགས་ཐེངས་ཀྱི་རིམ་པ་འདི་ཚུ་ནང་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཁ་ཐུག་ལས་ནང་འཁོད་ཀྱི་ལྷན་བཞུགས་འདི་ཚུ་ཡང་ཚོགས་ཚོགས་ས་ར་ཡོད། ཨ་ནི་ཚུ་གུ་གཞི་བཞག་སྟེ་གི་སྦེ་གཞུང་ལུ་ཡང་སྙན་ཞུ་ཕུལ་ཏེ་གི་སྦེ་ར་སྡོད་ཡོད་ཟེར་ཞུ་ནི་ལགས། ལགས། ད་ནི་བསྒྱུར་བཅོས་སྦོམ་འདི་ཚུ་འབད་བའི་སྐབས་སུ་ལུ་ཏེ་ད་ཚོགས་ཁང་ནང་ལུ་ག་ཅི་སྦེ་གསུང་གྲོས་མ་བྱུང་མས་ན་མནོ་བའི་དོགས་པ་ཡང་ཟ་དེ་མས། ད་ཚོགས་ཁང་ནང་ལུ་གསུང་གྲོས་བྱུང་མ་དགོ་པར་བསྒྱུར་བཅོས་འབད་ས་གི་ས་གོ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གྲོས་གཞི་དེ་ཚུ་ཚོགས་ཁང་ནང་མ་ཚུད་པ་ཅིན་ཚོགས་ཁང་ཕྱི་ཁ་ལས་སྦེ་ཆ་འཇོག་གྲུབ་གྲུབ་འགྱོ་ནི་ཉེན་ཁ་ཡང་འདུག་པ་ལགས། ད་ཨ་ནི་འབདཝ་ད་ད་རེས་ནཱ་གིས་གསུང་དོ་བཟུམ་སྦེ་ད་ལ་ལུ་ཅིག་ད་དཔེར་ན་ཤེས་རིག་གི་སྲིད་བྱུས་ནང་ལུ་ང་བཅས་ར་གི་སྒེར་གྱི་སློབ་གྲྭ་ནང་ལས་ཕར་ལུ་ཏེ་མ་དངུལ་གྱི་རྒྱབ་སྐྱོར་འབད་ཞིནམ་ལས་དེ་ལས་སྐུགས་ཚད་བཟོ་ནི་ཨ་ནི་ཚུ་ག་ར་གྲོས་ཆོད་སྦོམ་བཟུམ་ཅིག་མས་ལགས། འགྱུར་བ་སྦོམ་བཟུམ་ཅིག་མས། ད་ཨ་ནི་ཚུ་གི་ཐད་ཁར་འབདཝ་ད་ལུ་ཏེ་ད་ཚོགས་ཁང་གི་ཕྱི་ཁར་སྦེ་ཆ་འཇོག་གྲུབ་ཡར་སོང་འགྱོ་ད་རུང་གནད་དོན་ལེ་ཤ་ཅིག་ར་དེ་སྦེ་ཆ་འཇོག་གྲུབ་འགྱོ་ནི་ཉེན་ཁ་ཡོདཔ་ད་ལུ་ནཱ་བུ་གིས་ག་དེམ་ཅིག་ཏེ་ད་གསུང་གྲོས་གནང་སྟེ་འབད་རུང་ཏེ་ད་ལཱ་འདི་ཧེ་མ་འབད་གསུང་གྲོས་འདི་ཤུལ་མ་འབད་འབདཝ་ད་ལུ་ད་སྟབས་མ་བདེཝ་བྱུང་ནི་བཟུམ་མས་ཅིག་ཨིན་ལགས། ལགས། ད་དེ་གི་གནས་སྟངས་ཀྱི་ཐད་ཁར་ཡོདཔ་ད་དང་ཅ་གསུང་གྲོས་གནང་ཐངས་ཀྱི་རིམ་པ་ཚུ་དང་གཅིག་ཁར་འཁྲིལཝ་ད་ལུ་ད་ཨ་ཙི་ཅིག་ཏེ་ང་བཅས་ར་དམངས་གཙོའི་རིང་ལུགས་འགོ་བཙུགས་ཏེ་གི་སྦེ་ད་ལྟོ་ཐེངས་གཉིས་ཏེ་ད་ང་བཅས་ཀྱི་ཐེངས་གསུམ་པ་མས། ཐེངས་གསུམ་པ་ནང་ལུ་འགོ་དང་པ་ཨ་ཙི་ཅིག་མ་འདྲཝ་ཅིག་སྦེ་དེ་སྦེ་བྱུང་བྱུངམ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ད་དཔེར་ན་ད་ཅི་ནཱ་གིས་གསུངམ་བཟུམ་སྦེ་སྒེར་གྱི་སློབ་གྲྭ་ཚུ་ནང་ལུ་སློབ་གཉེར་གྱི་གྲོགས་རམ་གནང་ནི་ཟེརཝ་ད་ཏེ་ལོ་རྒྱུས་ནི་ག་དེ་སྦེ་ཐོན་ཡི་ཟེར་བ་ཅིན་ཡར་ཚོགས་ཁང་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་བཟུམ་ཅིག་འབད་བ་ཅིན་རུང་དུས་བཀག་གི་མཛད་རིམ་ཅིག་ནང་ལས་སྦེ་དེ་སྦེ་ཐོན་ཡར་སོ་ཡི་པ་ལགས། ད་ཨ་ནི་དཔེར་ན་འབད་བ་ཅིན་དབྱིན་ཟླ་དང་པའི་གི་དབྱིན་ཚེས་15ལུ་ཏེ་གསུང་གྲོས་ཐོན། དེ་ལས་དབྱིན་ཚེས་30ལས་ཁྱབ་བསྒྲགས་འདི་ཚུ་འབད། འབད་ཚར་བའི་མཐའ་མ་ལུ་ཏེ་དེ་ལས་ང་བཅས་ཚོགས་ཐེངས་འདི་ཚུ་ག་ར་མཇུག་བསྡུ། དེ་ལས་ནི་ཏེ་ད་ནཱ་གིས་གསུངས་དོ་བཟུམ་སྦེ་ཏེ་ད་གཞུང་གི་ཁ་ཐུག་ལས་འབད་རུང་ཏེ་འགོ་འདྲེན་འཐབ་ནི་སྦེ་ལག་ལེན་འཐབ་ནི་སྦེ་ག་ར་འགྱོ་བའི་སྐབས་སུ་ལུ་འབད་ནི་འདི་ང་བཅས་ཚོགས་ཁང་ནང་ལུ་གསུང་གྲོས་གནང་ནི་གི་གོ་སྐབས་འདི་དེ་སྦེ་མ་ཐོབ་ཟེར་ཞུ་ནི་ལགས། ཨིན་དེ་འབད་ཞུ་རུང་ང་བཅས་ཏེ་ཚོགས་ཁང་ནང་གསུང་གྲོས་གནང་ནི་གོ་སྐབས་མ་ཐོབ་ཟེར་ཞིནམ་ལས་ཏེ་ཕར་ཕར་རྐྱབ་སྟེ་མ་བཞག་པར་ཏེ་ཕྲན་བཅོས་ར་དེ་ནང་ལུ་གསུང་གྲོས་གནང་དགོཔ་འདུག་ཟེར། ཏེ་དབྱིན་ཟླ་གཉིས་པའི་གི་དབྱིན་ཚེས་20ལུ་ད་ཨ་ནི་འགོ་འདྲེན་འཐབ་ནི་གི་འགོ་མ་བཙུགས་པའི་ཉིན་གྲངས་ལྔ་གི་ཧེ་མ་ལས་ཏེ་ཁ་ཙ་ཏེ་ཀུན་གསལ་གསར་ཤོག་འདི་ཚུ་ནང་ལུ་འཐུས་མི་ལ་ལུ་གིས་གསུངས་ཏེ་བཞག་ནུག་ལགས། ཚོགས་སྡེ་གི་ཁ་ཐུག་ལས་ག་ར་མཇུག་བསྡུ་ཚརཝ་ད་ཏེ་གཞུང་ལུ་སྙན་ཞུ་དེ་སྦེ་ཕུལཝ་མས་ཟེར། ཏེ་རྩ་དང་པོ་ལས་མི་བདེན་ཟེར་ཞུ་ནི་ལགས། གཞུང་གི་ལག་ལེན་འདི་དབྱིན་ཚེས་20ལུ་དབྱིན་ཟླ་གཉིས་པའི་དབྱིན་ཚེས་20ལུ་འགོ་བཙུགས་པའི་སྐབས་སུ་ལུ་ང་བཅས་དབྱིན་ཚེས་15ལས་ཚོགས་སྡེ་ཁ་ཐུག་ལས་ཏེ་དེ་ནང་ལུ་སྲིད་བྱུས་བསྒྱུར་བཅོས་ལེགས་བསྒྱུར་གནམ་མེད་ས་མེད་སྦོམ་མས་པ་ལགས་ཨ་ནི་ཚུ། ད་ཨ་ནི་ཚུ་ཡོདཔ་ད་ལུ་ཐ་ན་ལུ་ང་བཅས་ར་ཕར་སྲིད་བྱུས་ནམ་ར་བསྒྱུར་བཅོས་འབད་དེ་འབད་ཞུ་རུང་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་འབད་རུང་ལྷན་རྒྱས་གཞུང་ཚོགས་ཀྱི་བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་ལུ་ཡང་སྲིད་བྱུས་བསྒྱུར་བཅོས་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཕར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་སྒྲིག་གཞི་ནང་ལས་ཏེ་མཇུག་བསྡུ་གི་སྦེ་ཐག་བཅད་དགོཔ་སྦེ་དེ་སྦེ་ཡོད་ཟེར་ཞུ་ནི་ལགས། དེའི་ཐད་ཁར་ཡོདཔ་ད་སྒྲིག་གཞི་དེ་ནང་ལས་ཏེ་ཐག་མ་བཅད་པར་ཏེ་ཕྲང་ཕྲང་ས་ཡར་སོངམ་ད་ལུ་ཏེ་ད་མ་པ་དང་ཅིག་གི་ཐད་ཁར་ཏེ་ང་བཅས་ར་ཁ་ཐུག་ལས་ཕུལ་དགོཔ་འདི་ཚུ་ཕུལ། ད་ལྟོ་ཡི་གུ་གི་ལན་གསལ་འདི་ཚུ་ཐད་ཀར་དུ་ཐོབ་ཐོབ་མེད། དེ་འབདཝ་ད་ཏེ་ད་བྱཱར་གྱི་ཚོགས་ཐེངས་ནང་ལུ་ང་བཅས་ནཱ་ལས་ཕར་ད་གསུང་གྲོས་འཕྲོ་མཐུད་དེ་གི་སྦེ་གནང་ནིའི་གོ་སྐབས་འདི་ཚུ་ང་བཅས་ར་ནང་འཁོད་ཀྱི་གསུང་གྲོས་ཚུ་ནང་ལུ་གནངམ་གནང་ས་ར་ཡོད་ཟེར་ཞུ་ནི་ལགས། ལགས། ད་མ་པ་གཞུང་གིས་དེ་གི་ཐུགས་ཐག་བཅད་དེ་གི་སྦེ་ལག་ལེན་མ་འཐབ་པའི་ཧེ་མ་ལས་ནཱ་གི་ད་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ཏེ་ད་ཡི་གུ་འདི་ཚུ་བཀྲམ་སྟེ་ཡོད་མི་འདི་ངོས་ལེན་མེདཔ་མ་མཛདཔ་བཟུམ་མའི་གི་ཚོར་སྣང་རེ་བྱུང་མ་སྲིད་ག། ག་ཅི་སྨོ་ཟེར་བ་ཅིན་ལག་ལེན་འདི་འཐབ་སྟེ་ར་འགྱོ་སྟེ་ནཱ་བུའི་ཁ་ཐུག་ལས་ད་རྒྱལ་ཁབ་ཀྱི་ཚ་གྱང་བཞེས་ཏེ་གི་སྦེ་བཅའ་གཞི་འབདཝ་ལས་བརྟེན་ཏེ་སྲིད་བྱུས་ནང་ལུ་འགྱུར་བ་འགྱོཝ་ད་ལུ་ཏེ་ད་ཐུགས་ཀྱི་ཚ་གྱང་ཐེབས་བཞེས་ཏེ་གི་སྦེ་ཆ་རྐྱེན་ཐེབས་འབད་དེ་གི་སྦེ་ད་ཡི་གུ་འདི་ཚུ་ཏེ་ལྡོག་ཕྱོགས་ལུ་ཡང་ཕུལ་ནུག། རྒྱལ་ཡོངས་གཞུང་སྐྱོང་ལུ་ཡང་ཕུལ་ནུག། ཨ་ནི་བཟུམ་འབདཝ་ད་འདི་ཚུ་ངོས་ལེན་ཅིག་མཛད་དེ་སྦེ་ཡོདཔ་བཟུམ་ཅིག་མཇལཝ་མས་ག། ཡང་ན་དུས་ཚོད་འཕྲོ་བརླག་འགྱོ་བཟུམ་ཅིག་མི་མཇལ་ག་ལགས། ད་ད་ལྟོ་ང་གིས་ཐད་ཀར་དུ་ནི་ལུ་ངོས་ལེན་མཛད་ཅི་ག་མི་མཛད་ག་ཏེ་ཐད་ཀར་དུ་ཞུ་མི་ཤེས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ཁ་ཐུག་ལས་ཡིག་ཐོག་ལུ་ག་ར་ཏེ་དེ་སྦེ་གཞུང་ལུ་ཕུལ་ཏེ་གི་སྦེ་དེ་གི་ལན་གསལ་ཏེ་ཡིག་ཐོག་ལུ་ག་ནི་ཡང་འགྱོ་འགྱོཝ་མེད། ཨིན་དེ་སྦེ་ཞུ་རུང་ང་ད་ཅི་ཞུ་དོ་བཟུམ་སྦེ་ང་བཅས་ནཱ་ལས་ཕར་འཕྲོ་མཐུད་དེ་ར་ངོ་མ་འདི་ར་ང་བཅས་ར་ཏེ་ལག་ཆ་ཅིག་ཚོགས་ཁང་ནང་ལས་ར་ཏེ་ལག་ལེན་འཐབ་སྟེ་གི་སྦེ་དེ་སྦེ་འབད་དགོ་པས། ད་ཨ་ནི་འབདཝ་ད་ང་བཅས་ནཱ་ལས་ཕར་ད་འཕྲོ་མཐུད་དེ་ངོས་ལེན་མཛད་ཅི་ག་མ་མཛད་ག་ད་ཨ་ནི་ཚུ་ག་ར་ནཱ་ལས་ཕར་འཕྲོ་མཐུད་དེ་གི་སྦེ་ར་དེ་སྦེ་འབད་འོང་ཟེར་ཞུ་ནི། ལགས། ད་ཤེས་རིག་གི་ནང་ལུ་མ་པ་གྲོས་བསྡུར་འབད་བ་ཅིན་ད་ལེ་ཤ་ར་ཡོད་ལགས། དེ་ར་འབད་རུང་ད་རེས་ང་བཅས་ཀྱིས་ངོ་སྤྲོད་བཟུམ་སྦེ་ཕུལ་ཕུལ་སྦེ་བཞག་གེ། རྒྱལ་ཡོངས་ཚོགས་སྡེ་གི་ནང་ལུ་གོ་སྐབས་ཕུལ་ནི་ལགས། ད་ད་ཅི་ལས་ཞུ་ཡི་ད་དོན་ཚན་ལེ་ཤ་ཅིག་ར་ཡོད་ཟེར་ལགས། ད་ཅི་ང་བཅས་ར་ཕྱི་རྒྱལ་ལུ་ལཱ་གཡོག་འབད་བར་བཏང་མི་གི་གནད་དོན་འདི་གི་སྲིད་བྱུས་དང་ལམ་ལུགས་ཚུ་ཐད་ཁར་ཡོདཔ་ད་ལུ་ཏེ་ད་སྟབས་བདེཝ་མ་བདེཝ་འདི་ཚུ་དར་ཁྱབ་ག་དེ་སྦེ་འགྱོ་དོ་ག་ང་བཅས་ཀྱིས་ཁ་གསལ་སྦེ་ཞུ་དགོཔ་མིན་འདུག། ག་དེམ་ཅིག་ནཱ་བུ་མཁྱེན། ཨ་ནི་བཟུམ་འབདཝ་ད་ལུ་དེ་ཚུ་ཐོན་པའི་སྐབས་སུ་ལུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨ་ཙི་ཙི་ཏེ་དེ་ནང་ལུ་བར་འཛུལ་མ་འབད་བར་ཞིནམ་ལས་སྦེ་ལུས་དོ་བཟུམ་མའི་གི་ཚོར་སྣང་རེ་བྱུང་སྲིད་དེ་སྦེ་ཡར་སོ་ནུག། ད་དེ་ཅིག་ག་དེ་སྦེ་ར་མཁྱེན་དོ་ག་དེ་སྦེ་ར་གསུང་གྲོས་གནང་དོ་ག་ཅིག་ལགས། བཀའ་དྲིན་ཆེ་ལགས། ད་ནཱ་དང་ཅ་ནཱ་གི་འགོ་འདྲེན་ཐོག་ལུ་སྦེ་རྩོད་བསྡུར་རེ་མ་བཏུབ་བཏུབ་སྦེ་གནང་དེས་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཚོགས་སྡེ་ཁ་ཐུག་ལས་འཐུས་མི་ནཱ་བཅའ་མར་གཏོགས་སྦེ་ཁོ་ར་ཁ་ཐུག་ལས་ནཱ་ལུ་ཞུ་ཡང་ཞུ་སྟེ་ཏེ་ང་བཅས་ར་ཁ་ཐུག་ལས་གཙོ་བོ་འདི་ར་ཏེ་ད་དེ་ག་འདི་ང་བཅས་ཚོགས་ཐེངས་མ་རན་མི་ཧེ་མ་ལས་ཏེ་རོགས་ཕྱི་ཁ་ལས་མར་འགྱོ་མི་གི་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ཐད་ཀར་དུ་ཇ་པཱན་ལུ་འགྱོ་མི་གི་ན་གཞོན་ཚུ་གི་སྟབས་བདེཝ་མ་བདེཝ་སྐོར་ལས་ཕམ་འདི་ཚུ་གི་ཁ་ཐུག་ལས་འབད་རུང་སློབ་ཕྲུག་ཚུ་གི་ངོ་ཚབ་ཚུ་གི་ཁ་ཐུག་ལས་འབད་རུང་ཡང་ང་བཅས་ཚོགས་སྡེ་གི་ཏེ་འཐུས་མི་ཚུ་དང་ག་ར་དང་གཅིག་ཁར་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་འབད་རུང་ད་ང་བཅས་ཀྱིས་དེ་ལས་ནི་ཏེ་ད་ཚོགས་ཁང་ནང་ལུ་ཏེ་ཐད་ཀར་དུ་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ཏེ་དྲི་བཀོད་ཀྱི་མཛད་རིམ་ཅིག་ནང་གཞུང་གི་ཁ་ཐུག་ལས་ཐབས་ལམ་ག་དེ་སྦེ་ར་སྒྲིག་དོ་ག་ཟེར་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་ཏེ་རོགས་ལཱ་གཡོག་ལྷན་ཁག་གི་ཁ་ཐུག་ལས་ལཱ་གཡོག་བློན་པོ་གིས་ཏེ་ད་གཞུང་གི་ཁ་ཐུག་ལས་ཁོང་གིས་ཐབས་ལམ་མཛད་མི་འདི་ཚུ་ག་ར་ཁ་གསལ་སྦེ་ཡར་ཚོགས་ཁང་ནང་ར་དེ་སྦེ་ཞུ་དེས་ལགས། ཏེ་ད་རོགས་ཁོང་ར་ཁ་ཐུག་ལས་དབྱེ་ཞིབ་རྐྱབ་ནི་ནཱ་ལས་མར་ད་འབད་རུང་ཁོང་ར་སྡེ་ཚན་ཅིག་མར་བྱོན་ནི་དེ་ལས་ཨ་ནི་ཚུ་གི་སྙན་ཞུ་གུ་གཞི་བཞག་སྟེ་གིས་སྦེ་ཏེ་འབད་ཐབས་ཁོང་ར་གིས་ག་དེ་སྦེ་འབད་ཐབས་ཡོད་ག་དེ་ཚུ་ནཱ་ལོག་ལན་ཚུ་ཞུ་འོང་ཟེར་མི་ཅིག་རུང་དེ་སྦེ་གསུངམ་ལས་བརྟེན་ཏེ་གིས་ང་བཅས་ཀྱིས་དེ་གུ་ར་གནས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་ད་ལྟོ་གི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ལགས། ད་ནཱ་གིས་གསུངས་ཏེ་ད་སྟབས་མ་བདེཝ་བྱུང་མི་གི་སློབ་ཕྲུག་འདི་ཚུ་གིས་རྒྱལ་ཡོངས་ཚོགས་སྡེ་གི་ད་ཁྲི་འཛིན་གྱིས་གཙོས་པའི་གི་གཞན་མི་གི་ད་ཆེ་མཐོ་ཅན་གྱི་འཐུས་མི་ཚུ་དང་གཅིག་ཁར་ལུ་ཏེ་ད་མཇལ་ཏེ་གིས་སྦེ་ད་མ་བདེ་བའི་ལོ་རྒྱུས་རེ་ལེ་ཤ་ར་ཞུ་སྟེ་སྦེ་དེ་སྦེ་འདུག་སྨོ་ལགས། དེ་དང་འབྲེལ་ཏེ་གིས་སྦེ་ད་ལས་རིམ་དེ་ལས་བརྒྱུད་དེ་སྦེ་འགྱོ་མི་འདི་ཚུ་ལུ་རྒྱལ་ཁབ་ནང་ལུ་ག་དེ་སྦེ་ལྷོད་དེ་ཡོད་ག། ན་ཚ་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་བྱུང་སྟེ་ཡོད་ག། མི་སྡེ་བརྡ་བརྒྱུད་ནང་འབད་རུང་འདྲ་ང་བཅས་ནཱ་རྒྱང་མཐོང་ནང་ལུ་གྲོས་བསྡུར་ཚུ་འབད་བའི་སྐབས་སུ་ལུ་ནཱ་བུ་གིས་ལེགས་ཤོམ་སྦེ་གཟིགས་ཏེ་ཡོད་པའི་གསུངས་ཏེ། ཨ་ནི་འབདཝ་ད་ལུ་དམིགས་བསལ་གྱིས་ཨ་ཕི་གི་ད་གྲོས་ཆོད་འདི་གུ་ར་སྒུག་སྟེ་སྦེ་བཞུགས་དཔ་འདྲཝ་ཅིག་འབད་བ་ཅིན་ཕྱིས་སུ་ཅིག་སྦེ་འགྱོ་ནི་གི་ཉེན་ཁ་ཡང་མི་ཚོར་བས། ག་ཅི་སྨོ་ཟེར་བ་ཅིན་ད་གཞུང་གིས་རོགས་ཐབས་ལམ་ལེ་ཤ་བཏོན་ཏེ་ལགས། དེ་ཚུ་དཀའ་ངལ་སེལ་ཐབས་ཀྱི་ཐབས་ལམ་ད་ཐབས་ལམ་འདི་ཚུ་ལ་ལུ་ཅིག་ད་ཁོང་ལུ་ཁེ་ཕན་བྱུང་མ་ཚུགས་པའི་གི་ལོ་རྒྱུས་དང་ལ་ལུ་ཅིག་ཐུགས་དང་མ་ལྡན་པའི་ལོ་རྒྱུས་འདུག་མས། ཨ་ནི་བཟུམ་སྦེ་འབདཝ་ད་རྒྱལ་ཡོངས་ཚོགས་སྡེ་ཁ་ཐུག་ལས་གྲོས་ཆོད་འདི་ལུ་སྒུག་སྟེ་སྦེ་བཞུགས་དཔ་འདྲཝ་ཅིག་གྲོས་ཆོད་འདི་ནམ་ཡང་མ་ཐོནམ་འདྲཝ་ཅིག་འབད་བ་ཅིན་ཏེ་ད་ནཱ་བུ་གིས་ཐུགས་འཆར་བཀོད་ནི་དང་དེ་ཚུ་ཕྱིས་སུ་ཅིག་སྦེ་མི་འགྱོ་ནི་མས་ག་ལགས། ད་དེ་གི་ཐད་ཁར་ཡོདཔ་ད་ད་གཞུང་གིས་མ་པ་ལས་ར་ཏེ་བདག་མེད་བཅུག་སྟེ་གི་སྦེ་མ་པ་ལས་ར་སྦུག་ན་མ་འཛུལ་བར་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཏེ་ཐབས་ར་མིན་ནུག། ང་བཅས་ར་ཁ་ཐུག་ལས་འབད་རུང་འཕྲོ་མཐུད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཨིན་དེ་འབད་ཞུ་ར་ཏེ་ད་ང་བཅས་ར་གིས་གོ་དོ་བཟུམ་ང་བཅས་ར་གི་གནས་ཚུལ་ཚུ་ནང་མཇལ་བའི་སྐབས་སུ་ལུ་གཞུང་གི་ཁ་ཐུག་ལས་འབད་རུང་འདྲ་ལཱ་གཡོག་ལྷན་ཁག་གི་ཁ་ཐུག་ལས་བློན་པོ་གིས་གཙོས་པའི་གི་འདི་ཚུ་གིས་ག་ར་གིས་མ་བཏུབ་བཏུབ་སྦེ་ནཱ་ལས་ཕར་ད་མཛད་ག་ཅི་མཛད་དོ་ག་ནཱ་ལས་ཕར་ད་ག་ཅི་མཛད་ནི་ཨིན་ན་འདི་ཚུ་ཁ་གསལ་སྦེ་གསུངས་འབདཝ་ད་ང་བཅས་ར་ཁ་ཐུག་ལས་ཏེ་དེ་གུ་ལུ་མ་སྒུག་པར་ཐད་ཀར་དུ་ང་བཅས་ཀྱིས་འབད་སའི་གི་ས་གོ་གཞན་དང་གཞན་འདི་ག་དེ་སྦེ་ཏེ་ང་བཅས་ར་གིས་མི་མཇལ་ཟེར་ཞུ་ནི་ལགས། ད་ཨ་ནི་ཏེ་མ་མཛདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཁ་ཐུག་ལས་འབད་རུང་ཚ་གྱང་ཅིག་འབག་སྟེ་གི་སྦེ་ཏེ་དེ་ནང་ལུ་བམ་འཛུལ་ཧམ་འཛུལ་ཅིག་འབད་དགོཔ་འདི་གལ་ཆེ། དེ་འབདཝ་ད་ད་ལྟོ་གི་གནས་སྟངས་ལུ་འབད་བ་ཅིན་ཐ་ན་རུང་ལཱ་གཡོག་བློན་པོ་གིས་གཙོས་པའི་གི་ཏེ་རོགས་སྡེ་ཚན་ཅིག་ད་རེས་མར་བྱོན་ཏེ་ཡོད་པའི་ལོ་རྒྱུས་འདི་ཚུ་ཡང་གནས་ཚུལ་ཚུ་ནང་ལས་མཇལ་ཡི། ཏེ་དེ་ཚུ་གི་སྙན་ཞུ་འདི་ཚུ་ནང་ལུ་འབད་རུང་འབད་དེ་འབད་ཞུ་རུང་འདྲ་ཐ་ན་རུང་མར་བྱོན་མིའི་སྐབས་སུ་ལུ་རོགས་གཞུང་སྐྱོང་གི་འཐུས་མི་དང་གཅིག་ཁར་ལྡོག་ཕྱོགས་ཀྱི་འཐུས་མི་འདི་ཚུ་ཡང་ཏེ་ཡོད་པའི་ལོ་རྒྱུས་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ནཱ་ལས་ཕར་ད་འཕྲོ་མཐུད་དེ་གི་སྦེ་བསྐྱར་ཞིབ་འབད་བའི་སྐབས་སུ་ལུ་ཏེ་དེ་ཚུ་ཁ་གསལ་སྦེ་ཐོབ་ད་ལས་ཀྱི་ང་བཅས་ཀྱིས་ཐད་ཀར་དུ་ཞུ་མི་ཤེས་པས་ཟེར་ཞུ་ནི་ལགས། ད་གལ་སྲིད་ད་རེས་ཀྱི་སྡེ་ཚན་འདི་ནང་ལུ་རྒྱལ་ཡོངས་ཚོགས་སྡེ་གི་ནང་ལས་ད་བྱང་ཆུབ་ཀྱི་འཐུས་མི་ཅིག་དེ་གིས་ད་སྡེ་ཚན་གྱི་གྲངས་སུ་འཛུལ་ཏེ་སྦེ་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་ཁེ་ཕན་ཅིག་བྱུང་ནི་བཟུམ་སྦེ་མི་གཟིགས་པས་ལགས། ག་ཟེར་བ་ཅིན་གསུང་གྲོས་འདི་ནཱ་བུ་གིས་གནང་དགོ་པས་ལགས། ད་དེ་གི་ཐད་ཁར་ཡོདཔ་ད་ང་བཅས་ཧེ་མ་ལས་ལོ་རྒྱུས་ཐོན་ཐོན་སྦེ་མེད་ཟེར་ཞུ་ནི་ལགས། ལགས། ཏེ་ཨིན་དེ་འབད་ཞུ་རུང་ང་བཅས་ར་ཏེ་གཅིག་གི་ཐད་ཁར་ཡོདཔ་ད་ང་བཅས་ར་ཁྲིམས་བཟོ་གི་འགན་ཁུར་ཅིག་དང་བསྐྱར་ཞིབ་ཀྱི་འགན་ཁུར་ཅིག་འབད་འབདཝ་ད་ཏེ་ད་རོགས་ཏེ་གཞུང་གི་ཁ་ཐུག་ལས་ར་མཛད་དགོཔ་འབད་འབདཝ་ད་ཏེ་རོགས་ནི་ཏེ་གཞུང་གིས་ར་མཛད་ད་པ་ཅིན་ཏེ་ར་ལེགས་ཤོམ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་གཞུང་གིས་མཛད་ཞིནམ་ལས་ཏེ་སྙན་ཞུ་འདི་ཚུ་གུ་ཏེ་ང་བཅས་ར་ཁ་ཐུག་ལས་བསྐྱར་ཞིབ་ལོགས་སུ་སྦེ་འབད་དགོཔ་ག་ཅི་ར་འདུག་ག། ཏེ་ད་ང་བཅས་གཅིག་ཁར་སྦེ་ར་དེ་ནང་ལུ་བཅའ་མར་གཏོགས་ཏེ་གི་སྦེ་ག་ར་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་སོ་སོ་སྦེ་བསྐྱར་ཞིབ་འབད་སའི་གི་ས་གོ་ཅིག་ག་ནི་མེད་ནི་བཟུམ་ཅིག་སྦེ་དེ་སྦེ་མཇལཝ་མས་ལགས། ད་ག་དེམ་ཅིག་སྦེ་ལགས། ག་དེམ་ཅིག་སྦེ་ད་རེས་ད་སློབ་ཕྲུག་འདི་ཚུ་གི་ཕམ་འདི་ཚུ་ཡང་ཕར་ལུ་བྱོན་ཞིནམ་ལས་ཁོང་ར་གིས་ད་ཞིབ་འཚོལ་འབད་དེ་གི་སྦེ་ཕར་དང་འབྲེལ་བ་འཐབ་སྟེ་གི་སྦེ་འབད་བའི་སྐབས་སུ་སློབ་ཕྲུག་གི་ཕམ་ཚུ་ཁ་ཐུག་ལས་སྟབས་མ་བདེཝ་ཡོདཔ་སྦེ་ར་ཨིན་སྨོ་ཤིག་ལགས། ནཱ་བུ་གིས་ལེགས་ཤོམ་ར་མཁྱེན། ག་དེམ་ཅིག་འགྱོ་སྟེ་འབད་རུང་ད་སློབ་ཕྲུག་730་དེ་ཅིག་གི་ནང་ལས་ཡོདཔ་ཅིག་600་ལྷག་ཙམ་ཅིག་ལུ་འདི་སྟབས་མ་བདེཝ་ཡོདཔ་སྦེ་ལོ་རྒྱུས་དེ་སྦེ་ར་ཤེས་མས། ད་རེས་གཞུང་གི་ཁ་ཐུག་ལས་མ་པ་ཏེ་ད་རུང་གཞུང་གིས་ཚ་གྱང་ཐེབས་འབག་སྟེ་གི་སྦེ་ཕར་བྱོན་ནུག་ལགས། བྱོན་ཏེ་ཡོད་པའི་སྐབས་སུ་ད་གཞུང་གི་ཁ་ཐུག་ལས་སྟབས་བདེཝ་སྦེ་ཐོན་སོང་། སློབ་ཕྲུག་ཁ་ཐུག་ལས་སྟབས་མ་བདེཝ་ར་མས་ལགས། ད་ཨ་ནི་ཐོན་སོངམ་འདྲཝ་ཅིག་རྒྱལ་ཡོངས་ཚོགས་སྡེ་གིས་ག་ཏེ་ལུ་གཞི་བཞག་ནི་སྨོ་ལགས། ལགས། ད་འདི་ག་ཏེ་ལུ་གཞི་བཞགཔ་ཟེར་མེན་མས། ཏེ་མ་པ་ང་བཅས་ནམ་ར་འབད་རུང་སྲིད་བྱུས་བསྐྱར་ཞིབ་འབད་བའི་སྐབས་སུ་ལུ་ཞིབ་འཚོལ་དང་གྲོས་བསྟུན་ཚུ་མ་བཏུབ་བཏུབ་སྦེ་ར་ད་ལྟོ་ཚུན་ཚོད་བར་ན་ཚོགས་ཆུང་ཚུ་གི་ཁ་ཐུག་ལས་དེ་སྦེ་ར་ལག་ལེན་འཐབ་སྟེ་ཡོད་ལགས། ད་དཔེར་ན་དེ་གི་གནད་དོན་བཟུམ་ཅིག་འབད་རུང་ང་བཅས་ནང་འཁོད་ཀྱི་ལྷན་བཞུགས་ནང་ལས་མི་སྡེ་དང་ལམ་སྲོལ་ཚོགས་ཆུང་ལུ་ལས་རིམ་ཚོགས་ཆུང་ལུ་རྩིས་སྤྲོད་དེ་གི་སྦེ་ཁོང་ཁ་ཐུག་ལས་ད་ཨ་ནི་དྲི་བཀོད་ཀྱི་ལས་རིམ་གུ་ཐུགས་ཐག་བཅད་བཅདཔ་ཨིན་མས་ལགས། ད་ཨ་ནི་བཟུམ་སྦེ་ར་ནཱ་ལས་ཕར་ད་འབད་རུང་བསྐྱར་ཞིབ་འབད་བའི་སྐབས་སུ་ལུ་ཏེ་ད་འདི་བདེན་མས་འདི་མི་བདེན་མས་སྡེ་ཚན་ཨ་ནི་གིས་འདི་བདེན་མས་ང་བཅས་ཨ་ནི་བདེན་མས་འདི་ལུ་གཞི་བཞག་དགོ་ལོ་ཟེར་བའི་གི་ཏེ་མེན་མས། ཏེ་མ་བཏུབ་བཏུབ་སྦེ་ཏེ་དེ་ནང་ལས་སོ་སོ་སྦེ་ར་བསྐྱར་ཞིབ་འབད་དགོཔ་གལ་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་བསྐྱར་ཞིབ་ཀྱི་སྙན་ཞུ་དང་འཁྲིལ་ཏེ་གི་སྦེ་ཏེ་དེ་ལས་ང་བཅས་ཀྱིས་ཐུགས་ཐག་ག་དེ་སྦེ་བཅད་ཚུགས་པས་ན་རྩོད་བསྡུར་འདི་ཚུ་མ་ཏེ་གནང་དགོཔ་ཡོདཔ་ཨིན་ན་ད་ཨ་ནི་ཚུ་སྐོར་ལས་ཐུགས་ཐག་དེ་སྦེ་བཅད་ཚུགས་ནི་མས་ཟེར་ཞུ་ནི་ལགས། ལགས། ད་གནད་དོན་འདི་ཨ་ནེམ་ཅིག་སྦེ་བཞག་ཞིནམ་ལས་ད་ང་བཅས་ཀྱི་རྩིས་ཞིབ་ཀྱི་སྙན་ཞུ་གུ་འགྱོ་གེ་ལགས། ད་རྩིས་ཞིབ་ཀྱི་སྙན་ཞུ་འབདཝ་ད་ལུ་གནམ་ལོ་2015་ལས་16་གི་བར་ན་གི་ང་བཅས་ར་མགྲོན་སྐྱོང་དང་དེ་ལས་སྤྲོ་སྟོན་གྱི་ད་རྩིས་ཞིབ་ཀྱི་སྙན་ཞུ་དམིགས་བསལ་གྱི་མ་པ་རྩིས་ཞིབ་སྙན་ཞུ་རྩིས་ཞིབ་ལེ་ཤ་འབད་ནི་འདུག། དམིགས་བསལ་གྱི་ཨ་ནི་གུ་རྐྱབ་སྟེ་སྦེ་འབད་བའི་སྐབས་སུ་ལུ་ད་དེ་ནང་ལུ་ཏེ་ད་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་ཏེ་ད་སྤྱོད་ད་པའི་ལོ་རྒྱུས་ར་གོ་སྦེ་འབདཝ་ད་ལུ་ཚ་གྱང་ག་དེ་སྦེ་མཇལ་གོ་ལགས། ལགས། ད་ནི་གནས་ཚུལ་ཚུ་ནང་གནམ་མེད་ས་མེད་རྩོད་བསྡུར་གནང་ས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་འབད་རུང་གནམ་མེད་ས་མེད་ཏེ་ཚབས་ཆེན་ཚ་གྱང་གནམ་མེད་ས་མེད་ཡོདཔ་སྦེ་དེ་སྦེ་ར་མཇལ་ཡི་ལགས། ཏེ་ནཱ་ལུ་ཡང་ཏེ་ཡོད་པའི་ཕྱི་མི་ཆ་ར་གི་འགོ་འདྲེན་ཐོག་ལུ་སྦེ་མ་བཏུབ་བཏུབ་སྦེ་དྲི་བཀོད་ཀྱི་ལས་རིམ་དེ་སྦེ་གནང་ས་མཇལ་ཡི་ཟེར་ཞུ་ནི་ལགས། ད་མ་པ་ཐད་ཀར་དུ་ང་ར་ཁ་ཐུག་ལས་ལན་ཟེར་མ་ཞུ་ནཱ་ལུ་ད་ནཱ་ལས་ཕྱི་མི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཆགས་མི་ཨ་ནི་གུ་ཅིག་ང་ར་ཁ་ཐུག་ལས་ལོག་བསམ་འཆར་ཅིག་ཁ་སྐོང་ཅིག་ཞུ་དགོཔ་འདི་གལ་ཆེ་ལགས། ལགས། ལས་ཕྱི་མི་གི་དང་རྩོད་བསྡུར་འདི་ཚུ་དྲི་བཀོད་ཀྱི་ལས་རིམ་ཚུ་གནང་འབདཝ་ད་ནཱ་འབད་བ་ཅིན་ག་དེ་སྦེ་ཏེ་མ་བཏུབ་སྦེ་ལོངས་སྤྱོད་ཀྱི་ཨ་སོ་བཟུམ་སྦེ་དེ་སྦེ་མཇལཝ་མས་ག། ཏེ་མི་མང་གི་བསམ་འཆར་བཟུམ་ཅིག་སྦེ་ནཱ་གིས་གསུང་ཚུགས་པ་ཅིན་ང་གིས་དེ་ལས་ད་ལྟོ་ང་ར་གི་ཉམས་མྱོང་གི་ཐོག་ལས་ལགས། ཞུ་ནི་ཅིག་ད་ཏེ་ད་ང་གིས་ནཱ་དྲི་བ་ཞུ་ས་འོང་ན་འབདཝ་ད་ལུ་ག་དེ་སྦེ་ཡོདཔ་ཡོད་ག་མི་ཤེས་པས་ལགས། ངེའི་རྒན་པོ་འདི་དྲི་བ་དྲི་ནི་འབད་ཞུ་ནི་འབདཝ་ད་ཨིན་ད་ར་འབད་ཞུ་རུང་ད་མི་མང་གི་བར་ན་ལུ་རྩོད་བསྡུར་བྱུང་བའི་སྐབས་སུ་ལུ་ག་ར་གཟིགས་ས་དང་མཁྱེན་ས་ལམ་ལུགས་ལེགས་ཤོམ་མིན་འདུག་ཟེར་གསུངས་པས་ལགས། ལམ་ལུགས་ལེགས་ཤོམ་མེདཔ་ད་ག་ཏེ་ལས་ཐོན་སོང་ན་དོགས་པ་ཟ་དགོཔ་འདི་ཨིན། ག་ཟེར་བ་ཅིན་ཨ་ནི་གི་ཚད་གཞི་འདི་དེ་ཅིག་ཐོབ་ལོ་དེ་ཅིག་མི་ཐོབ་ལོ་ཟེར་མེདཔ་ལས་བརྟེན་ཏེ་སྦེ་ཏེ་ག་ཅི་ར་འབད་རུང་ཚད་མེད་པ་ཅིན་ཏེ་ད་དེ་ལས་ཡར་སོང་རུང་ཏེ་ནམ་དེ་ལས་ལྷག་སྦེ་བཅོས་ད་རུང་ཏེ་ད་དེ་ནང་ལུ་ཞིབ་དཔྱད་འབད་ཚུགས་དང་དབྱེ་ཞིབ་འབད་ཚུགས་ཀྱི་ལམ་ལུགས་ཅིག་ག་ནི་ཡང་མིན་འདུག་སྨོ་ལགས། ད་བཟུམ་སྦེ་འབདཝ་ད་ལུ་མི་སྡེ་གི་བར་ན་ལུ་ནཱ་བུ་མཁྱེན་ས་ག་ར་ཨ་ནི་སྦེ་བྱུང་སྦེ་འབདཝ་ད་ལུ་ཏེ་ད་སྲིད་བྱུས་རྩ་མེད་དང་ ད་ལོག་སྟེ་ར་ནཱ་ལུ་ཞུ་དགོ་པས་ལགས། སྲིད་བྱུས་བརྩམ་མི་དང་དེ་ལས་དེ་ནང་ལུ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ཧེ་མ་ལས་ལམ་ལུགས་ཅིག་ཏན་ཏན་སྦེ་བཟོ་སྟེ་མ་བཞགཔ་ལས་བརྟེན་ཏེ་གིས་སྦེ་ད་རེས་གནད་དོན་འདི་བྱུངམ་མེན་ན་མནོ་བའི་དོགས་པ་གཅིག་འདི་ཟ་ཡི། ཏེ་གཅིག་འདི་ག་ཅི་སྨོ་ཟེར་བ་ཅིན་ཧེ་མ་ལས་མགྲོན་སྐྱོང་དང་སྤྲོ་སྟོན་གྱི་འཐུས་འདི་གནང་སྟེ་ར་འདུག་ལགས། ད་དེ་ཚུ་གི་རྩིས་ཞིབ་རྐྱབ་ནི་གི་ལམ་ལུགས་ཅིག་ཧེ་མ་ཡོད་མི་ཚུ་གིས་ཏེ་ཚོགས་ཁང་ནང་གསུང་གྲོས་མ་གནང་མས། ཚོགས་ཁང་ནང་འབད་རུང་མི་སེར་གྱིས་གྲོས་འབུལ་འདི་ཚུ་ཕུལ་ཏེ་སྦེ་མ་མཛད་པས་ལགས། ཨ་ནི་མ་མཛདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ཧང་སྟོང་མ་བཟུམ་གྱི་སྙན་ཞུ་ཐོན་ཏེ་འབདཝ་ད་ལུ་དོགས་པ་ཟ་དགོ་པའི་ཅིག་དེ་ལས་བརྟེན་ཏེ་སྦེ་འགྱོ་འགྱོཝ་མེན་ན་མནོ་བའི་དོགས་པ་ཟ་ཡི། དེ་ལུ་ལགས། ད་མ་པ་ནི་གཙོ་བོ་འདི་ར་སྙན་ཞུ་འདི་2017ནང་ལུ་ཐོན་ཐོནམ་གི་སྙན་ཞུ་ཅིག་མས་ལགས། དེ་གུ་ལས་གཞི་བཞག་སྟེ་གིས་སྦེ་གནས་ཚུལ་ཚུ་ནཱ་ལས་ཕར་ཡང་གནམ་མེད་ས་མེད་དར་ཁྱབ་འགྱོ། མི་སྡེ་བརྡ་བརྒྱུད་ཚུ་ནཱ་ལས་ཕར་ཡང་གནམ་མེད་ས་མེད་ཐོན་ཏེ་དེ་ལས་ང་ར་བཟུམ་ཅིག་འབད་རུང་ཧེ་མ་ཨ་ནི་ས་གོ་འདི་ནང་མ་འོང་མི་སྐབས་སུ་ལུ་དེ་སྦེ་ར་ནཱ་བུ་གིས་ག་ར་གིས་ཐུགས་ཆ་བསྐྱེད་དོ་བཟུམ་སྦེ་ར་དེ་སྦེ་ར་ཚོར་ཡི་ཟེར་ཞུ་ནི་ལགས། ཏེ་ཚོགས་ཁང་ནང་ལས་དེ་སྦེ་ར་ཞུ་ཡི་ལགས། ད་ཨ་ནི་ཚུ་གི་ཐད་ཁར་ཡོདཔ་ད་ག་དེ་སྦེ་ཨིན་ན་ལམ་ལུགས་ཅིག་སྒྲིང་སྒྲིང་བཟོ་དགོ་པས། རྩིས་ཞིབ་འབད་རུང་ཡང་མ་བཏུབ་བཏུབ་སྦེ་རྐྱབ་དགོཔ་འདི་གལ་ཆེ་ཟེར་ཏེ་གོ་བ་དེ་སྦེ་ར་ལེན་ཏེ་གིས་སྦེ་ཞུ་ཡང་དེ་སྦེ་ར་ཞུ་ཡི་ལགས། ཏེ་ད་ས་གོ་ཨ་ནི་འདི་ནང་ལྷོད་སྦེ་བལྟཝ་ད་ལུ་ཏེ་ད་དེ་ནང་ལུ་ཐད་ཀར་དུ་རུང་སྙན་ཞུ་འདི་དང་འཁྲིལཝ་འདྲཝ་ཅིག་འབད་བ་ཅིན་དེ་ནང་ལུ་མགྲོན་སྐྱོང་དང་སྤྲོ་སྟོན་གྱི་ཐད་ཁར་ལྷོདཔ་ད་ཏེ་བློན་པོ་གི་གོ་གནས་བཞེས་མི་དེ་ལས་ཁྲི་འཛིན་བློན་ཆེན་དེ་ལས་ལྡོག་ཕྱོགས་འགོ་ཁྲིདཔ་དང་ཁྲིམས་སྤྱི་དེ་ཚུ་ཚུད་མས་པ་ལགས། ད་ཨ་ནི་གི་ས་གོ་ནང་ལྷོད་སྦེ་ང་ར་གིས་བལྟ་བའི་སྐབས་སུ་ལུ་ཏེ་མ་པ་སྐྱོན་བལྟ་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་མཇལཝ་མས་ཟེར་ཞུ་ནི་ལགས། ད་རུང་མི་སྡེ་གནས་ཚུལ་ཚུ་གི་ཁ་ཐུག་ལས་དེ་སྦེ་གསུངས་ཏེ་འབད་རུང་ང་བཅས་ར་ཁ་ཐུག་ལས་འབད་རུང་ད་ཨ་ནི་ས་གོ་འདི་ནང་སྡོད་པའི་སྐབས་སུ་ལུ་ག་དེ་སྦེ་ལེགས་ཤོམ་བཟོ་ན། ཏེ་ད་སྐྱོན་བལྟ་བའི་སྐབས་སུ་ལུ་སྐྱོན་འདི་ཡོན་ཏན་ལུ་ག་དེ་སྦེ་འགྱུར་ནི་ཨིན་ན། ཏེ་ང་བཅས་ར་ཁ་ཐུག་ལས་འབད་རུང་གཙོ་བོ་དེ་སྦེ་ར་སྟོན་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་ད་དེ་གི་ཐད་ཁར་ཡོདཔ་ད་ས་གོ་འབདཝ་ད་ལུ་ཏེ་ད་ད་ལྟོ་ང་ར་གི་གནས་སྟངས་ལུ་གཞི་བཟུང་སྟེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་རང་གི་དོན་ལུ་སྦེ་སྤྱོད་སྤྱོདཔ་ཨིན་ན་ཟེར་བ་ཅིན་ང་གིས་འདི་ད་རུང་ག་ར་ལུ་འབད་རུང་ནི་ཏེ་ཞུ་ར་མི་རུང་ཟེར་ཞུ་ནི་ལགས། དཔེར་ན་ང་བཟུམ་ཅིག་འབད་རུང་ང་ད་ལྟོ་ལོ་གཅིག་གི་རིང་ལུ་ཏེ་ད་ཨིན་ནི་འདི་ངེའི་མིང་ཐོག་ཁར་ཐོན་དོ་འོང་ལགས། མགྲོན་སྐྱོང་དང་ཏེ་སྤྲོ་སྟོན་ཟེར། དེ་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་བཞེས་སྒོ་ཅིག་འབད་རུང་དུས་ཕོག་གསུམ་གྱི་གྲངས་སུ་ཅིག་འཛུལ་ཏེ་གིས་སྦེ་ཟ་དང་མ་ཤེས། ཏེ་དངུལ་རྐྱང་གི་ཨིནམ་འདྲཝ་ཅིག་འབད་བ་ཅིན་ཏི་རུ་བརྒྱ་ཅིག་ར་འབད་རུང་ང་ར་ལག་པར་ཐོབ་སྟེ་གིས་སྦེ་རང་ལུ་སྤྱོད་ནི་གི་དེ་ནང་ལུ་ཏེ་ཐབས་ལམ་ཡང་མིན་ནུག་ལགས། ཏེ་རུང་ཐད་ཀར་དུ་ཏེ་རུང་འགོ་དཔོན་འདི་ཚུ་གིས་ལག་ལེན་འཐབ་སྟེ་གིས་སྦེ་དེ་ཚུ་ག་དེ་སྦེ་བསག་དགོཔ་ཨིན་ན། ཏེ་དེ་ལས་ཏེ་ཕྱིའི་མགྱོནམ་འདི་ཚུ་འོང་སྟེ་འབད་ཞུ་རུང་འདྲ། དེ་ལས་ཏེ་དེ་ལས་དེ་ནང་ལུ་ཕྱག་ཞུ་མི་འདི་ཚུ་འབད་རུང་ཏེ་ཕར་དང་ཚུར་འགྱོ་བའི་སྐབས་སུ་ལུ་དེ་དང་གཅིག་ཁར་ཡོད་མི་གི་འགོ་དཔོན་འདི་ཚུ་དང་དེ་ལས་ལས་བྱེདཔ་འདི་ཚུ་ག་ར་ལུ་ཏེ་དེ་གི་འཐུས་འདི་ནང་ལས་རྩིས་རྐྱབ་སྟེ་གིས་སྤྲོད་དགོཔ་ལས་བརྟེན་ཏེ་གིས་སྦེ་ཏེ་ནི་གནམ་མེད་ས་མེད་མང་ཆེ་བ་ཅིག་སྦེ་དེ་སྦེ་འགྱོ་དོ་བཟུམ་སྦེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ཨིན་དེ་འབད་ཞུ་ར་ཏེ་ད་རུང་ཧེ་མ་སྙན་ཞུ་འདི་ཐོན་ཞིནམ་ལས་སྒྲིག་གཞི་ཅིག་ལེགས་ཤོམ་བཟོ་དགོ་པས་ཟེར་བའི་ཁ་ཐུག་ལས་རུང་རྩིས་ཞིབ་དབང་འཛིན་ཁ་ཐུག་ལས་དེ་སྦེ་ཞུ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་ནང་བཟུམ་ཅིག་འབད་བ་ཅིན་ང་ད་ཞུ་དོ་བཟུམ་སྦེ་ང་བཅས་ལོ་ལྔ་གི་འཆར་གཞི་འདི་བརྩམ་མི་སྐབས་སུ་ལས་ར་གཅིག་འདི་ཨ་ནི་ཏེ་མགྲོན་སྐྱོང་དང་ཏེ་སྤྲོ་སྟོན་གྱི་འཐུས་འདི་ཚུ་བཏང་ཐངས་ཀྱི་ལམ་ལུགས་འདི་ཚུ་ག་དེ་སྦེ་བཟོ་དགོཔ་ཨིན་ན། ཨ་ནི་ཏེ་ལམ་ལུགས་ཅིག་སྒྲིང་སྒྲིང་བཟོ་དགོ་པས་ཟེར་ཞིནམ་ལས་ཏེ་ད་ད་རིས་བྱཱར་གྱི་ཚོགས་ཐེངས་འདི་ནང་ལུ་བཟུམ་ཅིག་འབད་བ་ཅིན་ང་བཅས་དཔྱད་ཡིག་ཅིག་ར་ཏེ་ཁྲིམས་བཟོ་ཚོགས་ཆུང་གི་ཁ་ཐུག་ལས་སྦེ་མར་ལུ་ངོ་སྤྲོད་ཕུལ་ཏེ་གིས་སྦེ་གསུང་གྲོས་གནང་ནི་སྦེ་གྲ་སྒྲིག་འབད་དེ་གིས་སྦེ་ཡོད་ཟེར་ཞུ་ནི། ད་ཁྲི་འཛིན་ལགས་ག་དེ་སྦེ་ཡར་སོངམ་ཨིན་ན་ལགས། ད་ད་རེས་ཀྱི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ལ་ལུ་ཅིག་སྙན་དར་ལོ་ལ་ལུ་ཅིག་སེམས་གསོ་ལོ་ཟེར་མི་ཚུ་འདི་ད་དེ་ཚུ་འགོ་དཔོན་ཚུ་གིས་སྦེ་གནང་སྟེ་སྦེ་བཞུགས་བཞུགསཔ་བཟུམ་སྦེ་ཏེ་མཇལ་ནི་མས་ལགས། ལས་རིམ་གཟིགས་མི་ཚུ་ག་ཅི་སྨོ་ཟེར་བ་ཅིན་ད་སྙན་དར་འདི་ད་བློན་པོ་ཅིག་བྱོནམ་འདྲཝ་ཅིག་འབད་བ་ཅིན་དེ་གི་ཕྱག་ཞུ་འགྱོ་མི་འགོ་དཔོན་འདི་གིས་མི་ཕུལ་འོང་ལགས། སེམས་གསོ་འདི་ཕྱག་ཞུ་སྟེ་འགྱོ་མི་འགོ་དཔོན་འདི་གིས་ཏེ་ཕར་ཐག་བཅད་དེ་སྦེ་མི་གནང་སྨོ། ཏེ་ད་རེས་ཀྱི་སྙན་ཞུ་ནང་ལས་ཧ་ལས་དགོ་མི་དང་ཏེ་མི་སེར་ཚུ་གིས་ཨ་ཙི་རྣམ་རྟོག་ལང་དགོ་མི་གཞི་འདི་ཨ་ནི་སེམས་གསོ་དང་དེ་ལས་སྙན་དར་ལ་སོགས་པ་འདི་ཚུ་ཏེ་ད་ཙི་ཙི་དངུལ་ཀྲམ་ད་ས་ཡ་15མ་ལངམ་འདི་ཅིག་ཏེ་ཐོ་རྩིས་འདི་ཚུ་ག་ནི་ཡང་མེད་པར་ཟད་རྩིས་ཚུ་ག་ནི་ཡང་མེད་པར་ཡར་སོངམ་ད་ལུ་ཏེ་ད་རེས་ནཱ་ཁྲི་འཛིན་གྱིས་ནཱ་ལུ་ད་ལྟོ་ཞུ་བའི་གི་དབང་ཚད་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་རང་གིས་ཐད་ཀར་དུ་ཕུལ་ནི་མེད་པའི་གི་ཏེ་ད་སྲོལ་ཡོད་བཟུམ་སྦེ་ཏེ་འདི་ཚུ་གཞན་ག་ར་འགོ་དཔོན་ཚུ་གིས་འབད་དགོཔ་འབདཝ་ད་ཨ་ཙི་ཙི་ག་དེ་སྦེ་ཡར་སོངམ་ཨིན་ན་མནོ་བའི་དོགས་པ་ཟ་ནི་མས་ལགས། ད་སྙན་དར་ཚུ་ཏེ་བློན་པོ་གི་ངོ་ཚབ་སྦེ་གཞན་གྱིས་ཕུལ་དོ་བཟུམ་སྦེ་བྱུང་ཟེར་ནི་མས། བཀའ་དྲིན་ཆེ་ལགས། ད་ཅི་གི་ཐད་ཁར་ཡོདཔ་ད་ཨ་ནི་འགོ་དཔོན་ཚུ་གིས་སྦེ་གནང་སྦེ་ཟེརཝ་ད་ད་རུང་སྙན་དར་འདི་ཁོང་གིས་སྦེ་ངོ་ཚབ་བཟུམ་ཅིག་སྦེ་ཁོང་གིས་སྦེ་བཏངམ་འདྲས་ཟེར་བའི་གི་གོ་བ་སྦེ་མེན་མས་ལགས། ད་ད་ལྟོ་ང་ར་གི་གནས་སྟངས་བཟུམ་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ད་ང་ར་གི་གནས་སྟངས་བཟུམ་ཅིག་སྦེ་འབད་བ་ཅིན་ད་སྙན་དར་ཕུལ་ཏེ་འབད་ཞུ་ར་ཏེ་སྤྱིར་བཏང་རང་གི་དོན་ལུ་ཡང་ཏེ་དེ་ནང་ལུ་སྨོན་ལམ་བཏབ་སྟེ་གིས་སྦེ་ཕུལ་དགོཔ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ང་ཐད་ཀར་དུ་ཕར་ངོ་ཚབ་སྦེ་ཕུལ་ནི་ལོ་ཟེར་བའི་ལོ་རྒྱུས་ཞུ་ནི་ར་མེད་ལགས། རང་གི་ཁ་ཐུག་ལས་ར་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་གཙོ་བོ་འདི་ར་ང་བཅས་ར་ཁག་ཆེ་གཟིགས་དགོ་མི་འདི་ཏེ་ད་གཞུང་འབྲེལ་དུ་ཨིན་ན་རང་གི་དོན་ལུ་ཨིན་ན་ཨ་ནི་ཅིག་དབྱེ་བ་ཕྱེ་དགོཔ་འདི་གལ་ཆེཝ་སྦེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། གཞུང་འབྲེལ་དུ་ང་གིས་ཁྲི་འཛིན་གྱི་འགན་ཁུར་ང་བཟུམ་ཅིག་འབད་རུང་དེ་ར་བློན་པོ་ཅིག་གིས་འབད་རུང་བློན་པོ་གི་འགན་ཁུར་བཞེས་ཏེ་གིས་སྦེ་གཞུང་འབྲེལ་དུ་འབད་དགོ་པའི་གི་ཕྱག་ལཱ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཟད་འགྲོ་དེ་ཚུ་ལས་མ་བཏང་མ་ཏེ་རང་ཁ་ཐུག་ལས་འབད་རུང་བཏང་ཐབས་མིན་ནུག་ཟེར་ཞུ་ནི་ལགས། དེ་འབདཝ་ད་ ཨ་ནཱ་ལས་རང་གི་སྒེར་དོན་གྱི་དོན་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་སེམས་གསོ་འབད་རུང་རང་གི་ཏེ་སྐྱབས་ཐོབ་ཚུ་ལུ་ཏེ་དེ་ནང་ལས་བཏང་ནི་གི་མནོ་བསམ་སྒེར་སྡེ་གི་དོན་ལུ་བཏང་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་རའི་ཁ་ཐུག་ལས་འདི་དེ་སྦེ་འཛོལ་བ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་གཞུང་འབྲེལ་གྱི་ཨིནམ་བཟུམ་ཅིག་འབད་བ་ཅིན་ཏེ་དེ་ཚུ་འདི་ཏེ་རུང་ཏེ་ཧེ་མ་ལས་ར་སྲོལ་ཡིག་དེ་སྦེ་བརྩམས་ཏེ་གི་སྦེ་ཡར་སོང་ནུག། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ང་ད་ཅི་ཞུ་དོ་བཟུམ་ཨིན། ད་རུང་དེ་བཟུམ་མའི་གི་ལོ་རྒྱུས་འདི་ཚུ་ཐོན་སྙན་ཞུ་འདི་ཚུ་ཐོན་འབདཝ་ད་ལེགས་བཅོས་ག་དེ་སྦེ་འབད་ཚུགས་ཀྱི་ས་གོ་འདུག་ག། དེ་ཚུ་གསུང་གྲོས་གནང་ནི་གི་གོ་སྐབས་ལེགས་ཤོམ་ཅིག་སྦེ་དེ་སྦེ་མཇལཝ་མས་ཟེར་ཞུ་ནི། ད་ཁྲི་འཛིན་ལུ་ལགས། ད་ད་རེས་ཀྱི་འདི་ང་བཅས་ཨ་ནི་ཤིང་འབྲས་ཀྱི་ཕུལ་བཟུམ་སྦེ་ཞིནམ་ལས་ངོ་སྤྲོད་སྦེ་བཞག་གེ་ལགས། ནངས་པ་གནངས་ཚེ་ད་ནཱ་བུ་གིས་ཏེ་གནམ་བྱཱར་གྱི་ཚོགས་ཐེངས་འདི་ཚོགས་པའི་སྐབས་སུ་ལུ་ད་རྩིས་ཞིབ་ཀྱི་སྙན་ཞུ་དེ་ལས་དེ་བཟུམ་སྦེ་ད་སྲིད་བྱུས་དང་ལམ་ལུགས་ག་ཅི་ར་གསུང་གྲོས་བྱུང་སྟེ་འབད་རུང་ང་བཅས་ཀྱིས་རྒྱས་ཤིང་རྒྱསཔ་སྦེ་ཏེ་ད་ཁྲི་འཛིན་ཁྱོད་ར་བྱོན་སོང་ཁྲི་འཛིན་ཏེ་དེ་མེན་པ་ཅིན་ཏེ་ག་ར་གནང་སྟེ་འབད་རུང་ཕར་ལས་བཏང་སྟེ་འབད་རུང་ང་བཅས་དེ་ཚུ་གཅིག་ཁར་ལུ་གྲོས་བསྡུར་རྒྱས་ཤིང་རྒྱསཔ་ར་འབད་ནི་ལགས། ད་ད་རེས་ཀྱི་ནང་ལས་མཇུག་ར་ང་བཅས་ཀྱིས་དངུལ་ཕོགས་ཡར་སེང་དང་འབྲེལ་བའི་གི་ལོ་རྒྱུས་དེ་མི་སྡེའི་བར་ན་རྩོད་བསྡུར་བྱུང་དོ་ལགས། ད་རུང་གཞུང་གི་ཁ་ཐུག་ལས་ད་དེ་ལུ་མ་པ་ད་ལྟོ་ལོ་རྒྱུས་སོ་སོ་འདི་ཚུ་ག་ནི་མ་ཤེས་པས། ཨིན་ཏེ་ར་འབད་ཞུ་རུང་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་གྲོས་འབུལ་ཕུལ་ཏེ་འདུག་སྨོ་ཤིག་ལགས། ཨ་ནི་ཚུ་ལས་གསུང་གྲོས་ག་དེ་སྦེ་གནང་དོ་ག་ལགས། ད་དངུལ་ཕོགས་ལྷན་ཚོགས་ཁ་ཐུག་ལས་སྙན་ཞུ་ཕུལ་ཡོད་མི་འདི་ད་ལྟོ་ཐད་ཀར་དུ་རོགས་ཡར་གཞུང་ལུ་ཕུལ་ནུག་པ་ལགས། ལགས། ཏེ་གཞུང་ལུ་ཕུལ་ཏེ་དེ་ལས་གཞུང་གིས་ལྷན་རྒྱས་གཞུང་ཚོགས་ནང་ལས་གསུང་གྲོས་གནང་སྦེ་དེ་ལས་སྤྱི་ཚོགས་ནང་ལུ་ཕུལ་དགོ་པས་པ་ལགས། ལགས། ད་ཨ་ནི་འབདཝ་ད་ང་བཅས་ར་ཁ་ཐུག་ལས་འབད་རུང་ནང་འཁོད་ཀྱི་གསུང་གྲོས་ཚུ་འདི་འཕྲོ་མཐུད་དེ་ར་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ནང་འཁོད་དེ་གི་ཏེ་ཐད་ཀར་དུ་དོ་རུང་ད་ཨ་ནི་གི་གཟའ་མིག་དམར་ཨིན་ཟེར་འབད་བ་ཅིན་ང་བཅས་ར་ནང་འཁོད་ཀྱི་ལྷན་བཞུགས་ད་ཅི་ཞུ་དོ་བཟུམ་མའི་ད་ཚོགས་ཐེངས་22པ་ནང་ལུ་བྱུང་མི་གི་གནད་དོན་འདི་ཚུ་ག་ར་ད་ཚོགས་ཆུང་ཚུ་གིས་ཞིབ་འཚོལ་འབད་དགོ་པས་བསྐྱར་ཞིབ་འབད་དགོ་པས། ད་ཨ་ནི་ཡང་ནང་འཁོད་ཀྱི་ལྷན་བཞུགས་ནང་ལུ་ག་ར་གསལ་ཞུ་ཕུལ་དགོ་པས་ལགས། ད་ཨ་ནི་ཕུལ་བའི་སྐབས་སུ་ལུ་ད་ང་བཅས་གནད་དོན་ཅིག་དངུལ་ཕོགས་ལྷན་ཚོགས་ཀྱི་གསུང་གྲོས་འདི་ཚུ་འབད་རུང་ག་དེ་སྦེ་གནང་ན་འདི་ཚུ་གི་སྒྲིག་གཞི་ནང་ཚུད་དེ་གི་སྦེ་ཏེ་གནད་དོན་གྲངས་སུ་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ནང་འཁོད་ལུ་ཏེ་གསུང་གྲོས་གནང་ནི་འགོ་བཙུགས་ཏེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་ནངས་པ་གནངས་ཚེ་སྤྱི་ཚོགས་ནང་ལུ་གསུང་གྲོས་གནང་མི་སྐབས་སུ་ལུ་ཏེ་ང་བཅས་ར་ཁ་ཐུག་ལས་བསམ་འཆར་ཕུལ་དགོ་མི་འདི་ཚུ་དང་ཏེ་འདི་ཚུ་ག་ར་དེ་སྦེ་ར་གོ་རིམ་སྒྲིག་སྟེ་གི་སྦེ་ར་འཛུལ་ཏེ་གི་སྦེ་འདི་འོང་ཟེར་ཞུ་ནི་ལགས། ད་ནཱ་ལུ་ད་དོགས་པ་འགྱུར་བ་ད་ལྟོ་ཟེར་ཏེ་ལགས། རྒྱལ་ཡོངས་ཚོགས་སྡེའི་ཁ་ལས་དངུལ་འབྲེལ་གྱི་ནང་ལུ་གནམ་མེད་ས་མེད་ཅིག་དབང་ཚད་མེད་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ད་འདི་ཚུ་ག་དེ་སྦེ་ནཱ་བུ་གིས་ད་དངུལ་ཕོགས་ཡར་སེང་འདི་དངུལ་འབྲེལ་དང་འབྲེལ་བའི་གི་ཕྱག་ལཱ་ར་མེན་སྨོ་ཤིག་ལགས། ཨ་ནི་ཚུ་ནང་ལུ་ག་དེ་སྦེ་ཅིག་ཏེ་ད་ཕན་ཐོགས་བྱུང་སོང་ག་མནོ་བའི་དོགས་པ་ཅིག་ལགས། ལགས། ད་ལྟོ་གི་བཟུམ་ཅིག་འབད་བ་ཅིན་ད་ང་བཅས་དངུལ་ཕོགས་ལྷན་ཚོགས་ཀྱི་སྙན་ཞུ་ཐེངས་བཞི་པ་ཨིན་པས་ལགས། ལགས། ད་ཨ་ནི་འབདཝ་ད་ང་བཅས་ར་ད་རུང་དངུལ་ཕོགས་ལྷན་ཚོགས་ཀྱི་སྙན་ཞུ་ནང་ལུ་ཡང་ཚུད་དེ་གི་སྦེ་གྲོས་འདེབས་ཅིག་འདུག་པ་ལགས། ད་ཨ་ནི་སྙན་ཞུ་སྦེ་གསུང་གྲོས་གནང་དགོ་པས། ལགས། ད་ཨ་ནི་ཏེ་ཏི་རུ་གི་དཔྱད་ཡིག་སྦེ་གསུང་གྲོས་གནང་ནི་མེན་མས། ཏེ་སྙན་ཞུ་སྦེ། ལགས། ཏེ་ད་ཧེ་མ་གི་ཐེངས་གསུམ་གྱི་འབད་བ་ཅིན་ཐེངས་དང་པ་འདི་ཏེ་སྙན་ཞུ་སྦེ་གསུང་གྲོས་གནང་ད་ནུག། ཐེངས་གཉིས་པ་འདི་ཏེ་གནང་ནི་འདི་ཧེ་མ་སྙན་ཞུ་སྦེ་གནང་སོང་ནུག། ལོག་ཤུལ་མ་ལགས། ཏི་རུ་གི་དཔྱད་ཡིག་སྦེ་ཡར་སོང་ནུག། ཐེངས་གསུམ་པ་འདི་ཏི་རུ་གི་དཔྱད་ཡིག་སྦེ་གསུང་གྲོས་གནང་སྟེ་གི་སྦེ་ཡར་སོང་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ད་ལྟོ་དངུལ་ཕོགས་ལྷན་ཚོགས་ཀྱི་སྙན་ཞུ་གི་གྲོས་འདེབས་དང་འཁྲིལ་ཏེ་གི་སྦེ་ད་ང་བཅས་ཚོགས་ཁང་གཉིས་ཀྱི་བར་ན་ལུ་གསུང་གྲོས་ལགས། ཐུགས་ཐག་བཅད་དགོཔ་འདི་གལ་ཆེ་ལགས། ཨ་ནི་ཐུགས་ཐག་བཅད་ཞིནམ་ལས་ཏེ་ང་བཅས་ཀྱིས་སྙན་ཞུ་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཏི་རུ་གི་དཔྱད་ཡིག་གི་ལོ་རྒྱུས་ཐད་ཀར་དུ་དེ་ནང་ལུ་ཐོན་དགོཔ་མིན་ནུག་ཟེར་ཞུ་ནི་ལགས། ལགས། ཁྲི་འཛིན་རྣམ་གསུམ་བཀའ་དྲིན་ཆེ་ལགས། ད་རེས་ནཱ་ལུ་བྱོན་ཞིནམ་ལས་ཏེ་ད་ང་བཅས་ཀྱི་དོན་ཚན་ག་ར་ད་ཁྱབ་ཆེ་ཤོས་འགྱོ་བའི་གི་དོན་ཚན་ཁག་ལྔ་དེ་ཅིག་ད་ག་ར་མཁྱེན་ལགས། ད་དུས་ཅི་ལོ་ཕྱི་ནང་ར་དོན་ཚན་ཨ་ནི་ཚུ་གནམ་མེད་ས་མེད་མི་སྡེའི་བར་ན་ལུ་རྩོད་བསྡུར་བྱུང་དོ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཚུ་ག་ར་ང་བཅས་ཀྱིས་ངོ་སྤྲོད་བཟུམ་ཅིག་སྦེ་ཏེ་ཕུལ་ཏེ་སྦེ་ཡོད་ལགས། ད་དེ་རྒྱས་ཤིང་རྒྱས་པ་སྦེ་ད་ཅི་གོང་ལས་ཞུ་དོ་བཟུམ་སྦེ་ནངས་པ་གནངས་ཚེ་ནཱ་བུ་གིས་གནམ་བྱཱར་གྱི་ཚོགས་བཞུགས་འདི་ཚོགས་པའི་སྐབས་སུ་ལུ་ང་བཅས་ཀྱིས་དོན་དག་ཕུལ་འོང་ལགས། ད་ནཱ་ལུ་ནཱ་བུ་གིས་ད་རེས་བྱོན་དོ་བཟུམ་སྦེ་ར་ཏེ་རྒྱབ་སྐྱོར་མ་ཐོབ་ཐོབ་སྦེ་ར་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱལ་ཡོངས་ཚོགས་སྡེ་ཁ་ཐུག་ལས་འདི་ཏེ་རྒྱབ་སྐྱོར་ཧྲིལ་བུམ་སྦེ་ར་གནང་སྟེ་ཡོད་ལགས། ཏེ་ནཱ་ལས་ཕར་ཏེ་དེ་སྦེ་ར་མཛད་གནང་མ་བྱུང་མནོ་བའི་རེ་བ་ཡོད། ཏེ་ལས་རིམ་གཟིགས་མི་དང་སྙན་གསན་གནང་མི་ཚུ་ལུ་ཏེ་ད་ལྟོ་ང་བཅས་ཀྱིས་ལས་རིམ་དང་ཅིག་ཕུལ་ཚར་ཡི་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་སྙན་གསན་གནང་མི་དང་གཟིགས་གནང་མི་ལུ་བཀའ་དྲིན་ཆེ། རྒྱས་ཤིང་རྒྱས་པ་སྦེ་ནངས་པ་གནངས་ཚེ་ང་བཅས་ཀྱིས་དོན་ཚན་འདི་ཚུ་གདམ་ཁ་རྐྱབ་སྟེ་སྦེ་ཕུལ་འོང་། ཨ་ནི་ཁ་ལས་གཟིགས་ཚུགས་ཞུ་ནི། བཀའ་དྲིན་ཆེ།